ཨོ་ལགས་སོ། ཆོས་སྦྱིན་སྡེ་ཚན་ནང་བཞུགས་མི་མཆེད་གྲོགས་ལྷན་རྒྱས་ཡོངས་ལུ་སྐུ་གཟུགས་བཟང་དང་བཀྲ་ཤིས་བདེ་ལེགས་ཟེར་ཞུ་དོ། ད་ཆོས་བཤད་ཀྱི་འཕྲོ་མཐུད་ནང་ལུ་སྲིད་པ་བར་དོ། ད་སྲིད་པ་བར་དོ་འཁྱམས་ཡོད་མི་གི་སེམས་ཅན་འདི་ལུ་བར་དོ་གི་སྣང་བ་འཆར་ཚུལ། ཏེ་ཁ་ཙ་ཁ་ཉིནམ་གྱི་ཞུ་འཕྲོ་དོ་རུང་ནཱ་མར་འཕྲོ་མཐུད་དེ་ཞུ་ནི། ད་གཤིན་བར་དོ་ལུ་འཁྱམས་ཡོད་པ། དེ་ཨིན་ན་ཁོ་ན་ལས་སྲིད་པ་བར་དོ་ལུ་འཁྱམས་ཡོད་མི་འདི་གིས་ད་བར་དོ་ལུ་ལྷོདཔ་ཨིན། བར་དོ་འཁྱམས་ཡོདཔ་ཨིན། ཐད་རི་བ་རི་ཤེས་ཚུགས་ནི་གི་རྟགས་མཚན་མ་འདྲཝ་ཅིག་ཡོད་པས། དེ་ལས་ང་བཅས་ར་དེ་ག་དེ་སྦེ་ཡོདཔ་སྨོ་ཟེར་བ་ཅིན་ད་ཨ་ནི་རྟགས་མཚན་དྲུག་ཡོད། དེ་ལས་དཔེར་ན་དེ་ལས་ང་བཅས་ར་ཁྱིམ་གྱི་ཀཝ་རྩིགཔ་གྱང་བརྡུང་དོ། ད་ཨ་ནི་ཚུ་ལུ་དེ་ལས་ཐོགས་ནི་མེད་པར་འགྱོ་ཚུགས་པའི་གི་རྟགས་མཚན་ཅིག། ཏེ་ག་ཅི་སྨོ་ཟེར་བ་ཅིན་ཁོ་ལུ་གཟུགས་ངོ་མ་མེད་པས། ད་ཨ་ནི་འབད་ནི་འདི་གིས་ཏེ་རང་གི་བློ་སླབ་མི་འདི་གཞན་གྱིས་མ་གོ་ནི་འདི་གིས་གཉིས། ཏེ་གཞན་གྱིས་གོ་བ་རོགས་ཀྱིས་མི་མཐོང་མས་པ། ཏེ་མ་གོ་ཤེས་ཨ་ནི་གིས། ནམ་མཁའ་ལུ་ཉི་ཟླ་མེད་པ་གིས་གསུམ། ད་ཨ་ནི་ང་བཅས་ར་གཟུགས་མེད། གཟུགས་མེད་པའི་སྐབས་འདི་ནང་ཁོ་ན་གི་ཁམས་དཀར་དམར་གཉིས་མེད། ཏེ་དེ་འབད་ནི་འདི་གིས་ནམ་མཁའ་ལུ་ཉིམ་དང་ཟླ་བ་ཡང་མེད་ཟེར་མས། དེ་མཐོང་ནི་མེད་ཟེར་གསུམ། རྐང་རྗེས་ཐོན་ནི་མེད་པ་གིས་བཞི། ད་ང་བཅས་ར་ང་བཅས་ཐལཝ་བཟུམ་བྱེམ་བཟུམ་ནང་ཕར་འགྱོ་བ་ཅིན་རྐང་རྗེས་ཐོན་ནི་ཡོདཔ་སྨོ། འདམ་བཟུམ་ནང་ཕར་འགྱོཝ་ད། ཡང་ཅིན་རྐངམ་ཆུ་ནང་བཙུགས་ཏེ་གི་སྦེ་དེ་ལས་ཕར་རྡོ་བཟུམ་ཨ་ནི་ཕར་རྐྱབ་རུང་རྐང་རྗེས་ཡོདཔ་སྨོ། མཐོངམ་སྨོ། ད་ཨ་ནི་བཟུམ་ཚུ་ཡང་ཐོན་ནི་མེད་པ་གིས་བཞི། ད་དེ་ལས་ང་བཅས་ར་གཟུགས་ཀྱི་གྲིབ་མ་མེད་པ་གིས་ལྔ། ད་དེ་ལས་མངོན་ཤེས་ཕྲ་མོ། མངོན་ཤེས་ཕྲ་མོ་ཟེར་བ་ཅིན་ཏན་ཏན་མེད་པའི་གི་མངོན་ཤེས་མས། ད་ལས་ཀྱི་ཤུགས་ལས་བྱུང་ཡི་གི་མངོན་ཤེས། ད་ལྟོ་ར་དེ་ལས་མ་འདྲཝ་གནམ་མེད་ས་མེད་ཤེས། ད་ལྟོ་ར་བརྗེད་འགྱོ། དེ་ལས་ཨ་ནི་སྦེ། ད་ཨིན་ནི་འདི་དེ་ལས་ཁོ་ར་དྲན་མེད་ཀྱི་སྐབས་སུ་ལུ་དེ་ལས་ལེགས་ཤོམ་སྦེ་དྲན་ཚུགས་པའི་ཁ་ཐུག་ལུ་ད་ལྟོ་ང་བཅས་གསོན་པོ་སྦེ་སྡོད་པའི་བར་རིག་པ་དགུ་འགྱུར་གྱིས་གསལ་ཏོག་ཏོ་ཡོད་ཟེར་བ་སྨོ། ཁ་ཙ་ཡང་གོང་ལས་ཐོན་དོ་བཟུམ་སྦེ་ར་ང་བཅས་ར་ཧེ་མ་མིག་ཏོ་སྐྱོན་ཡོད་རུང་བར་དོ་ལུ་སྐྱོན་མེད། རྣམ་ཅོ་ལུ་སྐྱོན་ཡོད་རུང་སྐྱོན་མེད། ཧེ་མ་ལྐུགས་པ་མནོ་ནི་ག་ནི་ཡང་མེད། ཁ་སླབ་མ་ཤེས་རུང་ཁ་ཡང་སླབ་ཤེས། མནོ་ནི་གནམ་མེད་ས་མེད་ཡོད་པའི་ཁར་ལུ་ད་ལྟོ་ཨ་ནི་མནོ་བསམ་བཏང་ནི་འདི་དགུ་འགྱུར་གྱིས་གསལ་ཏོག་ཏོ་སྦེ་ཡོད་ཟེར་མས་པ། ད་ཨ་ནི་འབད་དེ་གིས་མངོན་ཤེས་ཕྲ་མོ་འདི་ཚུ་ཨ་ནི་སྦེ་ཡོདཔ་མས། ཏེ་ཨ་ནི་སྐབས་སུ་ལུ་ང་བཅས་ཀྱིས་དྲན་པ་བཏོན་ཚུགས་པ་ཅིན་རང་ག་ཏེ་ལས་ཕར་སྐྱེ་དགོཔ་ཨིན་ན། མནོ་བསམ་ག་ཅི་བཏང་དགོཔ་ཨིན་ན། ད་དེ་ལས་དེའི་ཁ་ཐུག་ལུ་ང་བཅས་ར་གིས་ད་ཉམས་སུ་ག་ཅི་ལེན་པ་ཅིན་ང་བཅས་ལམ་ག་ཅི་ཆོད་འགྱོ་ནི་ཨིན་ན། ད་ཨ་ནི་ཚུ་མངོན་ཤེས་ཚུ་ཤར་བའི་ཁ་ཐུག་ཤེས་པས་པ། དེ་ལས་ད་དོ་རུང་དེ་བཟུམ་སྦེ་ར་དེ་ལས་བར་སྲིད་ཀྱི་སེམས་ཅན་འདི་ལུ་ཏན་ཏན་ག་ནི་མེད་པའི་གི་དོ་རུང་རྟགས་མཚན་མ་འདྲཝ་དྲུག་ཡང་ཤར་ནི་ཡོད་ཟེར་མས། དེ་ཡང་ད་ང་བཅས་ར་སྐབས་སྐབས་ལུ་དེ་ལས་རང་སྡོད་སའི་གི་གནས་ཁང་རེ་ཨ་ཙི་རེ་ཐོབ་ཨིན་མས། དེ་ལས་དེ་འབདཝ་ད་ཏན་ཏན་ག་ནི་མེད་པ། དེ་ལས་ཏེ་ད་གཏན་དུ་ཆགས་སའི་གཞི་ཅིག་ག་ནི་མེད། གཅིག་ཁར་སྡོད་པའི་གི་ཆ་རོགས་དེ་བཟུམ་སྦེ་དེ་ལས་ང་བཅས་ར་སྡོད་སའི་གི་གནས་གཅིག་ཁར་སྡོད་མི་གི་ཆ་རོགས། ད་ནང་ན་གི་རང་གི་མནོ་བསམ་བཏང་ནི་གི་སེམས། ཕྱི་གི་ཡུལ་གཟུགས་སྒྲ་དྲི་རོ་ལ་སོགས་པ་ཡི་ཡུལ་སྣང་བ། ད་བྱ་བ་སྤྱོད་ལམ་ག་ཅི་ཚུ་འབད་ས་ཅི་རུང་ཏན་ཏན་ག་ནི་མེད་པ། དེ་ལས་ད་འགྱུར་འགྱུར་ཏེ་གི་སྦེ་ཨ་ནི་སྦེ་ཡོད་པས་ཟེར་མས། ད་ལྟོ་ང་བཅས་ར་གི་སེམས་ཀྱི་མནོ་བསམ་བཏངམ་ད་ལུ་ད་ག་ནི་མ་འདྲ་བར་འགྱུར་འགྱོ་དོ་བཟུམ་སྦེ་དེ་ལས་ད་ཨ་ནི་སྦེ་ཡོདཔ་ཨིན་ཟེར་མས། དེ་ལས་ད་དེ་འབད་ནི་འདི་གིས་དེ་ལས་ད་བར་དོ་ལུ་འཁྱམས་ཡོད་མི་གི་ཏེ་ང་བཅས་ར་བར་སྲིད་པའི་གི་སེམས་ཅན་འདི་ལུ་ཚེ་ག་དེམ་རེ་བར་དོ་ལུ་སྡོད་དགོཔ་ཨིན་ན་ཟེར་བ་ཅིན་དེ་ལས་ང་བཅས་ར་ད་དེ་བཟུམ་མ་ང་བཅས་ར་སྐྱེ་བ་ལེན་ས་ལྷ་ཀླུ་ལ་སོགས་པ་ད་དེ་ལས་ང་བཅས་ར་འགྲོ་བ་སེམས་ཅན་སོ་སོ་གི་དེ་ལས་གནས་རིས་ལུ་སྐྱེ་ནི་གི་རྐྱེན་མ་ཐོབ་ཚུན་ཚོད་དོན་ངོ་མ་ལུ་ད་རང་གི་སྐྱེ་བ་ད་རེས་ཚེ་འདི་འཕོས་མ་བར་དོ་འཁྱམས་ཡོད། ད་ཨ་ནི་ནང་ལས་ག་ཏེ་སྐྱེ་ནི་ཨིན་ན་གི་ནུས་པ་དགོ་པས་པ། དེ་ལས་ང་བཅས་ར་ཆ་ཁྱབ་དེ་ལས་ཨ་ནི་གི་ནུས་པ་འདི་ཐད་རི་བ་རི་དེ་ལས་མི་ལུས་ཐོབ་ནི་ཨིན་མས་ག། ལྷ་ཐོབ་ནི་ཨིན་མས་ག། ལྷ་མ་ཡིན་ཐོབ་ནི་ཨིན་མས་ག། ཡང་ན་དམྱལ་བ་ཡི་དྭགས་དུད་འགྲོ་ལུ་སྐྱེ་ནི་ཨིན་མས་ག། ད་ཨ་ནི་ནང་ལས་ཕར་དེ་ལས་འགྱོ་སའི་མི་ལུས་བཟུམ་ཅིག་འབད་ས་ཅིག་རུང་དེ་ལས་ང་བཅས་ཁྱད་པར་གནམ་མེད་ས་མེད་འདུག་པ། དེ་ལས་ད་ཨ་ནི་བར་དོ་གི་སེམས་ཅན་ཚུ་ད་ད་རུང་གཅིག་ཁར་བླ་མ་མཁས་པ་ཅན་ཚུ་གིས་ཕྱེ་སྟེ་གི་སྦེ་དེ་ལས་ཨ་ནི་ཚུ་ནང་ལུ་མཛད་ས་ལྟཝ་ད་ལུ་སྨོ་ཤིག། དེ་ལས་ང་བཅས་ར་གནམ་མེད་ས་མེད་མི་ལུས་ལུ་ཡང་ཏེ་ད་ང་བཅས་ར་ཆོས་དང་ལྡན་པའི་གི་མི་ལུས། ཕ་མ་ཆོས་ལུ་དད་པ་ཡོད་མི་ཏེ་ཨ་ནི་བཟུམ་མའི་གི་ལུས་རྟེན་ཅིག་དགོ་ནི་གི་མནོ་བསམ་བཏང་མི་གི་ཧེ་མ་གི་དེ་ལས་ང་བཅས་ར་སྐྱེ་བ་ཨ་ཙི་ཙི་བཟང་པོ་ཡོད་མི་ཚུ་བར་དོ་ལུ་ཨ་ནི་ཅིག་སངས་རྒྱས་སྟོན་ས་ཅིག་རུང་ཏེ་ཨ་ནི་རྩ་ལས་ཐོབ་མ་ཚུགས་པར་གནམ་མེད་ས་མེད་ལཱ་ཁག། ད་དེ་ལས་ཨ་ནི་དོན་ངོ་མ་ལུ་སྲིད་པ་བར་དོ་ལས་མི་ལུས་ཐོབ་ནི་གི་ཐད་རི་བ་རི་ཨིན་ས་ཅིག་རུང་ཏེ་མི་ལུས་ཐོབ་སའི་གི་ས་གོ་འདི་མ་འདྲཝ་གནམ་མེད་ས་མེད། ད་ལ་ལུ་ཅིག་སྤྱང་ཀ་གི་ཁྱིམ་ནང་ཕར་ལས་ཕར་འགྱོ་དགོཔ། ད་ལ་ལུ་ཅིག་དེ་ལས་ང་བཅས་ར་ཤན་པ་གི་ཁྱིམ་ནང་ཕར་འགྱོ་དགོཔ། ད་ཡུལ་ཅིག་ལ་ལུ་ཅིག་ནི་གཡུས་མཐའ་འཁོབ་པའི་གི་གཡུས་ཁ་ལས་ཕར་འགྱོ་དགོཔ། ད་ཨ་ནི་བཟུམ་ལེ་ཤ་ཐོན་ནི་མས་པ། དེ་ལས་ང་བཅས་ར་ད་འབྱོར་པ་དང་ལྡན་དད་པ་དང་ལྡན་བསོད་ནམས་དང་ལྡན་ད་ཨ་ནི་བཟུམ་མའི་གི་བུ་ལུ་སྐྱེ་སའི་གི་ས་གོ་འདི་ཐོབ་མ་ཚུགས་པར་ད་གནམ་མེད་ས་མེད་ལཱ་ཁག་འདུག་པ། ད་ཨ་ནི་འབད་ནི་འདི་ག་ཏེ་ལུ་སྐྱེ་ནི་ཨིན་ན་གི་དེ་ལས་རྐྱེན་འདི་དེ་ལས་ང་བཅས་ར་མ་ཐོབ་ཚུན་ཚོད་ཀྱི་བར་ན་ཀོ་ལུ་ད་ང་བཅས་ར་བར་དོ་ལུ་སྡོད་མི་གི་སེམས་ཅན་འདི་ཚེ་ག་ཅི་ར་རིང་ས་ཅིག་རུང་ཞག་བདུན་བདུན་ནང་ཚར་རེ་ཚར་རེ་དོ་རུང་ད་རེས་ང་བཅས་ར་ནཱ་ཤི་ཡི་གི་རྐྱེན་འདི་ག་ཅི་གིས་སྦེ་ཤི་ཤོརཝ་ཨིན་རུང་ཡང་ད་མལ་ཆ་ནང་སྦེ་ཤི་ཤོརཝ་ཨིན་རུང་འདྲ། ད་ཐུག་རྐྱེན་བཟུམ་ཨ་ནེམ་གིས་ཤི་ཤོརཝ་ཨིན་རུང་འདྲ། རོགས་ཀྱིས་བསད་བསདཔ་ཨིན་རུང་འདྲ། ད་ཨ་ནི་བཟུམ་མའི་གི་ན་ཚ་ག་ཅི་གིས་ཤི་ཤོརཝ་ཨིན་རུང་འདྲ། ད་ཨ་ནི་བཟུམ་འདི་སྲིད་པ་བར་དོ་ལུ་ཞག་བདུན་བདུན་གྱི་བར་ན་ལུ་དོ་རུང་རྐྱེན་ཨ་ནི་གིས་སྦེ་ཚར་རེ་ཚར་རེ་ཤི་དགོ་ཟེརཝ་མས་པ། དེ་ལས་ད་ཨ་ནི་ལུ་འཆི་ཆུང་ཟེརཝ་མས། དེ་ལས་ཤི་བ་ཆུང་ཀུ་ཟེར། ད་ཨ་ནི་ལུ་བརྟེན་ཞིནམ་ལས་དེ་ལས་སྐྱེ་བ་ལེན་འགྱོ་དོ་མས། དེ་ལས་ད་ཞག་བདུན་བདུན་གྱི་བར་ན་ཚར་རེ་ཤི་དོ་རུང་སྐྱེ་བ་ལེན་ཏེ་དེ་ལས། ད་དེ་ལས་ང་བཅས་ར་ག་ཅི་ར་ཕར་ཡུན་རིང་ས་ཅིག་རུང་ཏེ་དེ་ལས་ང་བཅས་མི་གི་ཚེ་བཟུམ་ད་ཚུར་བཅར་ཤོར་ཏེ་21་སྦེ་བཟུང་དོ་སྨོ། ད་འབྱོར་པ་དང་ལྡན་ད་གནམ་མེད་ས་མེད་བརྟན་པའི་མི་ཚུ་རུང་ད་49་གི་བར་ན་ཀོ་བཟུམ་མའི་ཡུན་བཞག་བཞག་ས་ར་བཟུང་མ་ཚུགས་ས་ཅིག་རུང་དེ་ལས་ང་བཅས་ར་ལ་ལུ་ཅིག་གིས་རུང་ད་21་ཐལཝ་ཅིག་ད་ནི་ཚེ་འདི་ཚུ་49་ཚུན་ཚོད་འདི་ཚུ་རུང་ཕར་དང་ཚུར་གནས་བཟང་ས་ལས་ཕར་དང་རྟེན་བཟང་ས་ལས་ཕར་དང་བླམ་བཟང་ས་ལས་ཕར་འབད་དེ་གིས་སྦེ་འབད་མི་ཡོད་སྨོ། ད་ཨ་ནི་འབད་ནི་འདི་གིས་དེ་ལས་ཞག་49་གི་ནང་ན་ལུ་ཏེ་ག་དེ་སྦེ་ཨིན་རུང་ད་སྐྱེ་བ་ཅིག་ལེན་ཏེ་ར་འགྱོ་དོ་ཡོདཔ་ཨིན་མས་པ། ད་དེ་ལས་དོ་རུང་ཕར་ང་བཅས་ར་ཐད་རི་བ་རི་དེ་སྦེ་ཨིན་ན་ཟེར་བ་ཅིན་ཨ་ཙི་རེ་དོ་རུང་དེ་སྦེ་མེན་མི་གི་རང་རང་སོ་སོ་གི་ལས་དབང་གིས་ལ་ལུ་ཅིག་ལོ་60་ཐམ་པ་དེ་རེ་སྲིད་པ་བར་དོ་ལུ་སྡུག་བསྔལ་མྱོང་སྡོད་མི་དེ་ཧེ་མ་གི་གཏམ་རྒྱུད་ནང་ཕར་ཐོན་ནི་འདུག། ད་མ་གཞི་ད་དེ་བཟུམ་ད་ལེ་ཤ་འདི་ག་ལས་འོང་ནི། ད་ཁ་ཙ་ཞུ་དོ་བཟུམ་སྦེ་ལ་ལུ་ཅིག་དེ་ལས་ད་ང་བཅས་ར་ཕྲང་ཕྲང་ར་ཨ་ནི་ཞག་ཕྱེད་དང་བཞི་དྲན་མེད་སྦེ་གི་སྡོད་པའི་ལོ། ཕྱེད་དང་ལྔ་དྲན་མེད་སྦེ་གི་སྡོད་པའི་ལོ་ཟེར་མི་ཚུ་ཏེ་དེ་ལས་ག་དེ་སྦེ་ཨིན་རུང་རྣམ་ཤེས་འདི་ཐོན་ཚརཝ་ཅིག་ཕྲང་ཕྲང་ར་བར་དོ་ལུ་ལྷོད་མི་རེ་ཐོན་ནི་འདུག། ད་རེས་ད་དེ་ཚུ་ངེས་པ་མིན་ནུག་པ། ག་ཅི་སྨོ་ཟེར་བ་ཅིན་ད་ལྟོ་ནཱ་ཤི་མི་འདི་སྤྱིར་བཏང་གི་དབང་དུ་བཏང་ཤེསཔ་མས། དེ་ལས་ཏེ་དེ་གི་ནང་ཁོངས་ནང་ལས་དེ་ལས་མ་འདྲཝ་སྨོ་གོ། དེ་ལས་ང་བཅས་ར་ལེ་ཤ་ཐོནམ་མས། ད་ཨ་ནི་འབད་ནི་དེ་གིས་དེ་ལས་ང་བཅས་ར་ད་ཞག་49་གི་ནང་ན་ལུ་ག་དེ་སྦེ་ཨིན་རུང་སྲིད་པ་བར་དོ་ལས་ད་ཚེ་འཕོས་ཏེ་སྦེ་སྐྱེ་བ་ལེན་འགྱོཝ་ཨིན་མས། ད་དེ་ལས་གཞན་ཡང་ད་དེ་ལས་ང་བཅས་ར་ཤིམ་བར་དོ་ལུ་འཁྱམས་ཡོད་མི་འདི་ཚུ་གིས་ད་ཁོ་ར་ཤི་སོཔ་ཨིནམ་ཤེས་ནི་གི་རྟགས་མཚན་དོ་རུང་ང་བཅས་ར་དོ་རུང་ཁག་མ་འདྲཝ་ཡོད་པས། ད་ཨ་ནི་ཤེས་དགོཔ་འདི་གལ་ཆེ་བས། ང་བཅས་ར་ད་ད་རེས་ནཱ་ཆོས་ག་དེམ་ཅིག་ཞུ། ད་ང་བཅས་ར་གིས་དགེ་བ་ག་དེམ་ཅིག་སྒྲུབ། གདམས་ངག་ག་དེམ་ཅིག་ཞུ་འབད་ས་ཅིག་རུང་ད་མི་སྲིད་པ་བར་དོ་གི་འཇིགས་སྐྲག་འཁྲུལ་སྣང་འདི་ནང་ལྷོདཔ་ད་ལུ་དེ་མེད་པ་ཅིག་ལུ་ཡོད་པ་ཅིག་སྦེ་ང་བཅས་ཀྱི་ལས་ཀྱི་དབང་གིས་སྦེ་ཏེ་བྱུང་བྱུངམ་ཨིནམ་མ་ཤེས་པར་མ་གཞི་ལས་ར་ངོ་མ་ཅིག་གིས་ང་བཅས་ལཱ་ཁག་བཟོ་དོ་བཟུམ་སྦེ་ཆགས་སྡོད་པ་ཅིན་ཏེ་སྡུག་བསྔལ་ཧེང་སྐལ་འོང་ནི་མས་སྨོ། ད་ཨ་ནི་འབདཝ་ད་ལུ་ང་བཅས་ར་ཆ་ཁྱབ་ཡང་ནི་རྟགས་མཚན་འདི་ལུ་བལྟ་ཡི་ཤོ་ན་ཡ་ད་འབདན་ད་ང་ཐད་རི་བ་རི་བར་དོ་ལྷོད་སོ་ནུག། དེ་འབདཝ་ད་ལུ་ང་མི་ཡུལ་ལུ་སྡོད་པའི་གི་སྐབས་ལུ་ཆོས་ཨ་ནི་སྦེ་ཞུ་ཞུཝ་ཡོད། བར་དོ་ཐོས་གྲོལ་གྱི་གདམས་ངག་ཨ་ནི་སྦེ་ཞུ་ཞུཝ་ཡོད། ཨ་ནི་སྐབས་སུ་ལུ་སྒོམ་དགོཔ་ཨ་ནི་སྦེ་ཡོད། ད་འབདན་ད་ཨ་ནི་སྒོམ་ནི་གི་དུས་ཚོད་ལུ་བབ་ནུག། དཀོན་མཆོག་མཁྱེན། བླ་མ་མཁྱེན་ཟེར་གྱི་མནོ་བསམ་འདི་བཏང་སྟེ་གི་སྦེ་འབད་ཚུགས་པ་ཅིན་ད་ན་ཚ་ཁ་ཚུ། ད་དེ་ཡང་ང་བཅས་ར་ཤི་ཚར་བའི་གི་ཤུལ་ལུ་དེ་ལས་ང་བཅས་ར་ཁ་ཙ་མར་གོང་ལས་ཐོན་དོ་བཟུམ་སྦེ་དེ་ལས་ཤིམ་འདི་དེ་ལས་དྲན་མེད་ལུ་འགྱེལ་ཏེ་གི་སྦེ་དེ་ལས་ཆང་གིས་བཟི་དོ་བཟུམ། ཡང་ན་དེ་ལས་ཨ་ནི་སྦེ་ང་བཅས་ར་འབོ་ཤུགས་ཆེ་ཅིག་ཕོག་སྟེ་གི་སྦེ་དེ་ལས་དྲན་མེད་ལུ་བརྡབ་བརྡབ་བཟུམ། ད་ཨ་ནི་བཟུམ་སྦེ་སྡོད་མི་འདི་ཏེ་དྲན་པ་འདི་ཡར་ཚོར་ཏེ་གི་སྦེ་འོངམ་ད་ལུ་དེ་ལས་ཡར་ཁོ་རང་གི་ད་ཁོ་རའི་གི་ང་བཅས་ར་ཕོ་ཨིན་མོ་ཨིན་རུང་རང་རང་སོ་སོ་གི་དེ་ལས་ཁྱིམ་ཡོད་སྨོ། བཟའ་ཚང་ཡོད། ད་རང་གི་ཁྱིམ་ནང་དང་ད་རང་གི་བཟའ་ཚང་གི་མི་བུ་གཞི་བུམོ་འཆམ་ཏོག་ཏོ། ད་ཨ་ནི་ཚུ་དང་ལུ་དེ་ལས་གཅིག་ཁར་དཔེར་ན་ཉིན་ལ་ནམ་ཕྱེད་དོ་བཟུམ་ཡུད་ཐེངས་རེ་ཡུད་ཐེངས་རེ་ད་ཨ་ནི་བཟུམ་སྦེ་ཕྱེ་ནི་ཡོད་ཟེར་མས། ལྟ་བུ་ན་བ་རང་གིས་རང་དབང་སྦེ་སྡོད་ཚུགསཔ་མིན་ནུག་པ། དེ་ལས་ག་ཅི་སྨོ་ཟེར་བ་ཅིན་ཁོ་ཏན་ཏན་ག་ནི་མེད་པར་བྱ་སྒྲོ་རླུང་གིས་འབག་དོ་བཟུམ་སྦེ་ཡར་ཡར་འབག་སྐྱེལ་མར་མར་འབག་སྐྱེལ་ཏེ་གི་སྦེ་ད་རང་དབང་མ་ཐོབ་པར་འབད་ནི་འདི། ཏེ་རང་དབང་ཐོབ་དགོ་པ་ཅིན་ད་ལྟོ་ར་ང་བཅས་ར་སེམས་འདི་རང་དབང་ཐོབ་དགོ་པས། ད་ལྟོ་ང་བཅས་ད་སྒོམ་རྐྱབ་མི་ཚུ་སྒོམ་རྐྱབ་སྡོད་ས་ཅིག་རུང་སེམས་འདི་ཡུད་ཐེངས་ཅིག་བདག་འཛིན་འབད་མ་ཚུགས་མི་འདི། ད་ཨ་ནི་མི་འདི་ལྟས་ངན་སྦེ་མེན་མས་ཏེ། མ་གཞི་ལས་སེམས་ཁོ་རའི་གི་འགྲོ་ལུགས་འདི་ཨ་ནི་ཨིན་མས། ད་ཨ་ནི་ང་བཅས་ར་གིས་དེ་ལས་བདག་འཛིན་འབད་སེམས་འདི་རང་དབང་ཐོབ་ཅི་བཟོ་ཚུགས་པ་ཅིན་ཏེ་བར་དོ་ལུ་འབད་རུང་ཨ་ཙི་ཙི་རང་དབང་ཐོབ་ནི་ཨིན་མས་པ། དེ་ལས་ད་ཨ་ནི་འབདཝ་ད་ད་ཁོ་རང་དབང་ག་ནི་ཡང་མེད་པར་ད་ཁོང་དང་ཕྱད་ས་ཅིག་རུང་ད་ཨ་ནི་རང་གི་ཁྱིམ་ནང་ལྷོད། ད་རང་གི་ཁྱིམ་ནང་གི་མི་ཚུ་དང་ཕྱད་འབད་ས་ཅིག་རུང་ཏེ་ཡུན་རིངམོ་སྡོད་མ་བཏུབ་ཡུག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 ་བཏང་འགྱོཝ་འདི་དེ་ལས་ད་རང་གི་གཉེན་ཉེཝ་ཚུ་ལུ་ཕར་བློ་སླབ་རུང་ཕར་ལས་ཚུར་བློ་གིས་ལན་འཇལ་མ་བཏུབ། ད་ཨ་ནི་གི་ཅིག། ད་དེ་བཟུམ་སྦེ་དེ་ལས་བཟའ་ཚང་འདི་ཚུ་རང་གི་རོའི་སྦོ་ལོགས་ཁར་འགྱོ་སྟེ་གིས་དེ་ལས་ད་རོ་འདི་མཐོང་གནམ་མེད་ས་མེད་ངུ། ད་ག་ར་ཚ་གྱང་ཕོག། ཨ་ནི་སྦེ་འབདཝ་ད་ལུ་ཨ་ནི་སྦེ་ངུ་མི་ཆ་ཁྱབ་ལུ་ཝའི་ང་ནཱ་ར་ཡོད། ཁྱེད་ཆ་ཁྱབ་མ་ངུ། ཁྱེད་དེ་བཟུམ་མའི་གི་སྡུག་བསྔལ་འབད་མི་དགོ་ཟེར་སླབ་ས་ཅིག་རུང་ཏེ་དེ་ཁོང་གིས་མ་ཤེས་པར་ཏེ་དེ་ལས་སྡུག་བསྔལ་ཧེང་སྐལ་ཨ་ནི་བཟུམ་མའི་མྱོང་སྡོད་མི་སྨོ་ཤིག། ད་གསུམ་དེ་ལས་ད་དེ་བློ་གིས་ལན་འཇལ་མ་བཏུབ་པའི་གི་གཅིག། རང་གིས་བློ་སླབ་རུང་བློ་གིས་ལན་འཇལ་མ་བཏུབ་པའི་གི་གཉིས་ནང་གཅིག། ང་ནཱ་ར་ཡོད། ཁྱེད་ཆ་ཁྱབ་ངུ་མི་དགོ། ད་དེ་སྦེ་མ་འབད་སྡུག་བསྔལ་མ་འབད་ཟེར་སླབ་རུང་དོ་རུང་ད་དེ་ཁོང་གིས་རང་མ་མཐོང་པ་ལུ་བརྟེན་ད་དེ་ལུ་ཆ་བཞག་མ་བཏུབ་པའི་གི་གཉིས། ད་དེ་ལས་རང་གིས་ནཱ་ལས་ཕར་ག་དེམ་ཅིག་སྐད་ཤུགས་ཆེ་སྦེ་རྐྱབ་གཟུགས་ཁར་ཅིག་བསིལ་དགོ་རུང་བསིལ་ག་ཅི་སྦེ་འབད་དགོ་རུང་འབད་དེ་ཁོང་གིས་དེ་ལས་མ་གོ་མ་ཤེསཔ་འགྱོ་ནི་དེ་གིས་གསུམ། དེ་ལས་ད་དེ་ལས་རང་ཡང་གཟུགས་ངོ་མ་མེད། ད་དེ་ལས་ཕྲ་བའི་རླུང་སེམས་ལུ་བརྟེན་མི་ཅིག་འབད་ནི་དེ་གིས་དེ་ལས་གཡོ་བ་རླུང་གིས་འདོད་པའི་རང་དབང་མེད་པར་ད་རང་གི་སེམས་འདི་དེ་ལས་བརྟེན་སའི་གི་གཞི་གཟུགས་ག་ནི་ཡང་མེད་པར་དཔེར་ན་རླུང་མ་ཤུགས་ཆེ་ཅིག་རྐྱབ། ཏེ་དེ་ལས་ང་བཅས་ར་བྱག་ཕུག་རླུང་མ་ཤུགས་ཆེ་ན་རླུང་གིས་འབག་སྟེ་གིས་སྦེ་ཡར་ཡར་འབག་སྐྱེལ་མར་མར་འབག་སྐྱེལ་དོ་བཟུམ་སྦེ་དེ་ལས་ཨ་ནི་བཟུམ་འབད་དེ་གིས་སྦེ་དེ་ལས་རང་དབུགས་ཀྱི་ཨ་ནི་ནང་འགྱོ་ནི་ཨ་ནི་ནང་མི་འགྱོ་ཟེར་བའི་གི་རང་ལུ་དབང་ཚད་རྩ་ལས་མེད་པར་ག་མནོ་ས་ལས་ཕར་ད་ལྷོད་འགྱོ་མི་དེ་གིས་བཞི། ད་དེ་བཟུམ་སྦེ་རང་སྡོད་སའི་གི་གནས་འབད་ས་ཅིག་རུང་རེ་ཅིག་སྐབས་དེ་ལས་ཟམ་བཟུམ་ཁ་ལས་ཕར་སྡོད་ནི། རེ་ཅིག་སྐབས་ཁྱིམ་ནང་ཕར་སྡོད་ནི། རེ་ཅིག་ལྷ་ཁང་། རེ་ཅིག་རྩྭ་ཡིས་བཅའ་བཅའ་བའི་གི་ཁྱིམ། རེ་ཅིག་མཆོད་རྟེན་བཟུམ། ཏེ་རེ་ཅིག་ནི་ཐང་སྡོད་ནི་གི་དེ་ལས་ཧེའུ་བཟུམ། ད་ཨ་ནི་ཚུ་ལུ་ཡུད་ཙམ་རེ་ཏེ་དེ་ལས་སྡོད་ཚུགས་ཏེ་འབད་ས་ཅིག་རུང་ཡུན་རིངམོ་སྦེ་རྩ་ལས་སྡོད་མ་ཚུགས་པར་དེ་ལས་ག་ཅི་སྨོ་ཟེར་བ་ཅིན་ཏེ་རིག་པ་བརྟན་མི་ནུས་པ་སྨོ། སེམས་འདི་ལུ་དེ་ལས་བརྟེན་སའི་གི་གཞི་ལུས་འདི་མི་ནུས་པ། ཏེ་ད་ལྟོ་ང་བཅས་ཨ་ཙི་ཙི་ཨ་ནི་སྦེ་སྡོད་སྡོད་མི་འདི་ཏེ་གཟུགས་འདི་ནང་སེམས་འདི་སྡོད་པའི་ཨ་ནི་གིས་སྡོདཔ་མས། ཏེ་སེམས་འདི་བརྟེན་སའི་གི་གཞི་མེད་ནི་དེ་གིས་དེ་ལས་རང་དབང་རྩ་ལས་མེད་པ། ད་ཨ་ནི་བཟུམ་མའི་གི་དུས་ཚོད་ཅིག་བྱུང་མི་ག་ལས་ཏེ་དེ་ལས་ཏེ་རང་དབང་ཟེར་མི་ཆུང་ཀུ་ཅིག་མེད་པའི་ག་ལས་ད་སེམས་དཔའ་ཞུམ། གནམ་མེད་ས་མེད་རྩེ་མོ་ལངས། དེ་ལས་ཙིགཔ་ཟ། དེ་ལས་སེམས་འཚབ་འཚུབ་འབད། ད་ཨ་ནི་རྐྱེན་མ་འདྲཝ་ཨ་ནི་ཚུ་དང་ད་རྟགས་མཚན་མ་འདྲཝ་ལེ་ཤ་ཅིག་ར་བྱུང་། ད་ཨ་ནི་ལུ་དེ་ལས་བརྟག་ཞིབ་དཔྱད་བལྟ་བའི་ག་ལས་ད་རང་སྤུན་ཆ་ད་རང་གི་བུ་གཞི་བུམོ་བཟའ་ཚང་ཕམ་ག་དང་ངོ་མ་སྦེ་ཕྱད་དོ་བཟུམ་སྦེ་འབད་ས་ཅིག་རུང་ར་རང་གིས་ག་དེམ་ཅིག་འབད་རུང་དེ་ལས་ཁོང་དང་འབྲེལ་བ་འཐབ་མ་ཚུགསཔ་སྦེ་འབད་བའི་ག་ལས་ད་རང་གསོན་པོ་མེན། ཏེ་ཤི་སོཔ་ཨིནམ། ད་རང་གིས་ཤེས་ཏེ་གིས་སྦེ་དེ་ལས་ཨ་ཁ་ཁ་ད་འབདན་ད་ང་ཐད་རི་བ་རི་ཤི་སོ་ནུག་སྨ་རེ་ཟེར། ད་ཨ་ནི་ཤེས་པའི་ག་ལས་དེ་ལས་ང་བཅས་ར་སྲིད་པ་བར་དོར་འཁྱམས་མི་གི་སེམས་ཅན་འདི་ད་ཨ་ནི་གིས་མ་གཞི་དྲུག་ཨིན་མས། དེ་ལས་རྟགས་མཚན་མ་འདྲཝ་དྲུག། དེ་ལས་ཨ་ནི་ཤེས་པའི་ག་ལས་ད་ང་ཤི་སོཔ་ད་ཤོས་ཨིན་མས། ད་ལྟོ་གི་སྣང་བ་འདི་བར་དོར་འཁྱམས་མི་གི་སྣང་བ་ཨིན། ཐད་རི་བ་རི་ཨིན་མས་ཟེར་མནོ་སྟེ་སྦེ་དེ་ལས་ད་ཨ་ནི་སྐབས་སུ་ལུ་ད་འདྲོག་ནི་དང་བཅའ་དུ་འཐབ་ནི་ཨ་ནི་འབད་མི་འདི་ཚུ་ད་ང་བཅས་གསོན་པོ་སྦེ་སྡོད་པའི་སྐབས་ལུ་གདམས་ངག་འདི་ཚུ་མ་ཞུ། བར་དོ་ཐོས་གྲོལ་གྱི་ཆོས་འདི་ཚུ་མ་ཞུ། ཏེ་མ་གོ་མི་འདི་ཚུ་ད་ཉེན་ཁ་ལེ་ཤ་ཡོདཔ་སྨོ། ད་ཨ་ནི་ཞུ་ཨ་ནི་ཤེས་མི་འདི་གིས་ཡ་ད་འབདན་ད་ཐད་རི་བ་རི་ང་བར་དོ་ལུ་ལྷོད་ནུག་ཟེར་ཨིནམ་ཤེས་ཤེས་ལས་དེ་ལས་ད་ཨ་ནི་ནང་ལུ་དགོ་པའི་གི་གདམས་ངག་འདི་བསམ་བློ་བཏང་དགོ་པས། ད་འདྲོག་ཅིག་འཐབ་ཞིན་ན་ཡར་དང་མར་བྱོག་ནི་ད་དེ་ལས་འབད་བ་ཅིན་ཏེ་བྱོག་ར་མི་ཐལ། ང་བཅས་དེ་ལས་ག་ཏེ་ལས་བྱོག་པ། ཏེ་འཁྲུལ་སྣང་ཆ་མཉམ་རང་གི་སེམས་ལས་ཤར་འོང་མས། ཏེ་རང་གི་གྱིབ་མ་ལས་རང་བྱོག་མི་ཐལ་དོ་བཟུམ་སྦེ་དེ་ལས་ཏེ་རང་གི་སེམས་ལས་རང་བྱོག་ས་རྩ་ལས་ར་མེད་པ་དེ་ལས། ད་ཨ་ནི་ལས་ཡ་ད་བར་དོ་ཨིན་མས་ཟེར་བར་དོ་ལུ་བར་དོ་ཨིནམ་ངོ་ཤེསཔ་ལས་དེ་ལས་ད་ད་འབདན་ད་ག་དེ་འབདཝ་དྲག་ག་མནོ་སྟེ་གིས་སྦེ་དེ་ལས་བློ་འགྱོད་ལྷང་ལྷང་སྡུག་བསྔལ་དཔག་ཏུ་མེདཔ་ཅིག་ཨ་ནི་སྐབས་ལུ་བྱུང་མི་ཟེར་མས། དཔེ་ཅིག་བཞག་པ་ཅིན་ཉ་བྱེམ་ཚ་ཏོམ་ནང་བཏོན་བཀོ་ད་བརྒྱལ་རེ་མ་རེ་གནམ་མེད་ས་མེད་འགྱུར་ཏེ་གིས་སྦེ་འཆམ་རྐྱབ་དོ་བཟུམ་སྦེ་སྡུག་བསྔལ་ཅིག་རང་ལུ་འོང་སྟེ་གིས་སྦེ་དྲན་མེད་ལུ་བརྒྱལ་འགྱོ་མི་ཡོད་ཟེར། ད་དྲན་མེད་ལུ་བརྒྱལ་ཡར་སོང་པ་ཅིན་དྲན་མེད་ལས་བརྒྱལཝ་འདི་ཡར་སངས་པའི་སྒང་ལས་དེ་ལས་དོ་རུང་ལས་ཀྱི་འཁྲུལ་སྣང་འདི་ཚུ་ཧེ་མ་བས་ཤུགས་ཆེ་སུ་ཆེ་སུ་སྦེ་ཤར་ཏེ་གི་སྦེ་འོངམ་ཨིན་ཟེར་མས། ཏེ་དེ་འབདཝ་ད་ད་ལྟོ་ང་བཅས་ཀྱིས་སྤྱིར་གྱི་ཆོས་སྒྲུབ་ནི་དགེ་བ་སྒྲུབ་ནི་འདི་ད་ཨ་ནི་ཚུའི་སྐབས་ལུ་ཕན་དགོ། དེ་གི་ནང་ཁོངས་ནང་ལས་དེ་ལས་རང་གིས་སྒྲུབ་པའི་གི་དགེ་བ་འདི་ཚུ་ག་ར་ད་ལྟོ་རང་ལུ་སྡུག་བསྔལ་ཨ་ནེམ་ཅིག་བྱུང་མི་གི་ཁ་ཐུག་ལུ་སྡུག་བསྔལ་འདི་སེལ་ནི་ལུ་ངེ་གི་རྒྱབ་སྐྱོར་སྦེ་ད་བྱོན་དགོ་ཟེར། ངེ་གི་རྒྱབ་སྐྱོར་སྦེ་དེ་ལས་ཕན་ཐོགས་དགོ་ཟེར་བསམ་བློ་བཏང་། ད་དཀོན་མཆོག་མཁྱེན་བླ་མ་མཁྱེན་ཟེར་བཏབ། ད་ཨ་ནི་བཟུམ་འབད་བ་ཅིན་ཏེ་དེ་ག་ལས་ད་ལྟོ་ང་བཅས་ར་གིས་བར་དོ་ཐོས་གྲོལ་གྱི་གདམས་ངག་ཞུ་སྒོམ་དགོཔ། མ་ཎི་བགྱང་རྐྱབ་ཡོད་མི་ཚུ་གིས་འཕགས་པ་སྤྱན་རས་གཟིགས་ལུ་གསོལཝ་བཏབ། འཕགས་པ་སྤྱན་རས་གཟིགས་ངོ་མ་སྦེ་ད་བར་དོ་ལུ་བྱོན་ཏེ་གི་སྦེ་དེ་ལས་རང་ལུ་འདྲེན་པ་ལུ་སྨོན་ལམ་བཏབ། ད་སངས་རྒྱས་འོད་དཔག་མེད་དེ་བཟུམ་སྦེ་རང་གི་ཡི་དམ་ག་ཅི་སྒྲུབ་སྒྲུབ་ཡོད་རུང་དེ་ལས་ད་དཔལ་རྡོ་རྗེ་སེམས་དཔའ་རྗེ་བཙུན་སྒྲོལ་མ་ད་དེ་བཟུམ་སྦེ་དེ་ལས་ང་བཅས་ར་ད་བླ་མ་དཀོན་མཆོག་ད་ཡི་དམ་མཁའ་འགྲོ་ཆོས་སྐྱོང་ག་ཅི་ར་སྒྲུབ་སྒྲུབ་ཡོད་ས་ཅི་རུང་ད་ཨ་ནི་ཅིག་ཁར་ལུ་ཕན་ཐོགས་དགོ། རང་གི་དགེ་བ་གི་ལཱ་ཡང་དེ་ལས་ག་ཅི་ཅིག་ར་སྒྲུབ་སྒྲུབ་ཡོད་ས་ཅི་ཨ་ནི་ཁར་ལུ་སེམས་ཁར་ལུ་དྲན་དགོ། དེ་ལས་ང་བཅས་ར་གིས་དེ་ལས་དུས་ཚོད་ཨ་ནེམ་ཅིག་ནང་ལྷོདཔ་ད་ལུ་ག་ཅི་སྨོ་ཟེར་བ་ཅིན་ཆོས་སྒྲུབ་ཆོས་སྒྲུབ་དགེ་བ་སྒྲུབ་དགེ་བ་སྒྲུབ་ཟེར་མི་འདི་ད་ཨ་ནི་ནཱ་ལྟོ་ས་ལུ་ཕན་ནི་ཨིན། ཏེ་དེ་ལས་ད་ཏེ་དེ་འབདཝ་ད་ཕན་ནི་ཟེར་མི་རང་གི་སེམས་ལུ་དྲན་དགོ་པས། དེ་ལས་བློ་བག་ཕེབས་ཏོག་ཏོ་སྦེ་སྡོད་དགོ་པས། ཡ་ང་གཞན་དང་མི་འདྲ། ང་འཇིག་རྟེན་མི་ཡུལ་ལུ་སྡོད་པའི་གི་སྐབས་ལུ་ང་གིས་ཆོས་ཨ་ནེ་སྦེ་ཞུ་ཡི། དགེ་བ་ཨ་ནེ་སྦེ་སྒྲུབ་ཅི། ཉམས་ལེན་ཨ་ནེ་སྦེ་འབད་ཡི། བར་དོ་གི་འཁྲུལ་སྣང་ཨ་ནི་ཚུ་ཆ་མཉམ་ང་བཅས་ར་ཆ་ཁྱབ་ཕྱི་རུ་ཞག་ཉལ་སྡོདཔ་ད་ལུ་མལ་ཆ་ནང་ལས་ཕར་ག་ཏེ་མ་འགྱོ་ས་ཅི་རུང་གཉིད་ལམ་འདྲོག་སི་སི་མཐོང་མི་འདི་དང་ཅོག་ར་འཐད། བདེན་པ་མེད། འཁྲུལ་སྣང་ཨིན། ང་ར་སྒྲུབ་སྒྲུབ་པའི་གི་དེ་ལས་ཆོས་ང་ར་སྒྲུབ་སྒྲུབ་པའི་གི་དགེ་བ་དེ་ཚུ་ལུ་བརྟེན་ཏེ་གི་སྦེ་ང་བར་དོ་ལུ་ད་གདམས་ངག་འདི་ཚུ་སྒོམ་སྟེ་གི་སྦེ་སེམས་ཅན་གྱི་དོན་ལུ་ཨིན་ཅི་མིན་ཅི་ར་ང་སངས་རྒྱས་འགྱོ་ཚུགསཔ་ཅིག་འབད་དགོ། ཡང་ན་དེ་ལས་བདེ་བ་ཅན་ལ་སོགས་པའི་གི་ཞིང་ཁམས་ཅིག་ལུ་འགྱོ་ཚུགསཔ་སྦེ་འབད་དགོ་ཟེར་གྱི་སེམས་ཤུགས་འདི་ཨ་ནི་ནང་དགོ་པས། ང་བཅས་ར་ཆ་ཁྱབ་དེ་ལས་ད་ཨ་ནི་འབདཝ་ད་ང་ལོག་ཅི་ལོག་ཅི་ར་ཞུ་མི་འདི་ཨ་ནི་ང་བཅས་ཕྱི་གནམ་མེད་ས་མེད་མ་ཚུད། སེམས་སྐྱོ་ཧོ་རྐྱབ་ཟེར་ཆོས་འབད་ཟེར། ད་དེ་ལས་རྒྱུ་རེ་བཏང་ཕན་ཐོགས་ཏོག་ཏོ་སྦེ་འབད་ནི་ཡོད་པ་ཅིན་ང་ཞུ་འོང་ཟེར། དེ་ལས་ཏེ་དེ་མེན་མི་གི་དེ་ལས་མི་རོ་བཏོན་དགོཔ་རོགས་ལས་འཚོལ་དགོཔ་ཨ་ནི་བཟུམ་མའི་གི་ཕྱི་ག་ཕྱ་ར་འཐབ་པ་ཅིན་ཏེ་ཡུདཔ་ཅིག་ཁ་ལས་དགེ་བ་སྒྲུབ་ཅི་སྒྲུབ་ཅི་ར་ཡར་ལུ་ཅིག་ཏེ་སྟབས་མ་བདེཝ་འགྱོ། ཏེ་དེ་ལས་རང་གི་ཨ་ཙི་ལས་ཀྱིས་སྦེ་ཏེ་དེ་ལས་བུ་ལོན་ཆགས་ཨ་ནི་བཟུམ་སྦེ་འབད་མི་ཐོན་ནི་འདུག། ད་ཨ་ནི་ལས་ཆོས་ལུ་ལོག་ལྟ་ཡང་སྐྱེ་འོང་ང་བཅས་ར་ཆ་ཁྱབ། ད་ཨ་ནི་འབདཝ་ད་ད་ཞོར་ལུ་སྦེ་ཞུ་ཡི། ད་དེའི་སྐབས་ལུ་ཡང་དོ་རུང་རྟགས་མཚན་མ་འདྲཝ། ད་དེའི་སྐབས་ལུ་རང་གི་མིག་ཏོ་ཁ་ལུ་ད་མཐོང་སྣང་ཡང་མ་འདྲཝ་ལེ་ཤ་མཐོང་འོང་ཟེར་མས། དེ་ལས་འོད་མ་འདྲཝ་དཀརཔོ་སེརཔོ་དམརཔོ་ལྗང་ཁུ་མཐིང་ག་ལ་སོགས་པའི་གི་དེ་ལས་འོད་ཁ་དོག་མ་འདྲཝ་ཐིག་ལེ་ཐིག་ཕྲན་གྱི་ཚོམ་བུ་གནམ་མེད་ས་མེད་ཕར་དང་ཚུར་སླ་བསྲེ་དེ་ཚུ་ཡར་དང་མར་བསྟན་པས། དེ་ཚུ་གནམ་མེད་ས་མེད་ཀྱི་དེ་ལས་འཁྲུག་འགྱོཝ་མཐོང་འོང་། དེ་ལས་ད་དེ་བཟུམ་སྦེ་གནམ་ས་སྟེང་འོག་ལོག། ཨོ་དེ་ལས་ས་ཆ་མཉམ་རུད་ཀྱིས་འབག་དོ་བཟུམ། ས་ཆ་མཉམ་འབག་ལུས་འོང་དོ་བཟུམ། རྒྱ་མཚོ་རྦ་རླབས་འཁྲུག་དོ་བཟུམ། ད་དེ་ལས་ཆ་མཉམ་གནམ་ས་གི་བར་ན་ལུ་གནམ་དང་ས་ལ་ཧིང་འགྱུར་འགྱོ་དོ་བཟུམ་མའི་གི་སྣང་བ། ད་ཡང་ཅིན་དེ་ལས་ནཱ་དུ་ནཱ་དུ་ནཱ་ཕར་ཚུར་ནཱ་དུ་ནཱ་ལྷོད་པའི་སྒང་ལས་ཕར་ལས་ཕར་ལས་བདའ་འོང་མི་ཚུར་ལས་ཚུར་ལས་བདའ་འོང་མི་གནམ་མེད་ས་མེད་ཀྱི་སྐད་མ་འདྲཝ་དང་འཇིགས་སྐྲག་མ་འདྲཝ་འོང་ནི། དེ་ལས་ད་དེ་ལས་ང་བཅས་ར་ཏེ་ཕྱོགས་སོ་སོ་ལས་སུ་ཏེ་འཇིགས་སྐྲག་གི་སྣང་བ་མ་འདྲཝ་རླུང་འཚུབ་མ་འདྲཝ་གནམ་མེད་ས་མེད་ཤུགས་སྦེ་འཕུ་སྟེ་གི་སྦེ་འོང་ནི་གི་དེ་ལས་ད་དེ་ལས་ང་བཅས་ར་ནམ་མཁའ་ལས་དེ་ལས་སེརཝ་རྐྱབ་ཁཝ་རྐྱབ་གནམ་ལྕགས་བབས་ཁ་ཆར་དང་བུ་ཡུག་འཚུབ་མཐོང་ནི། ད་ལྟོ་ང་བཅས་ཁྱིམ་ནང་ཁོ་ན་སྡོད་རུང་རླུང་ཤུགས་ཆེ་ཅིག་རྐྱབ་འབྲུག་ཤུགས་ཆེ་ཅིག་ལྡིར་རུང་རྣམ་རྟོག་ལངམ་མས་སྨོ། ད་དེ་ག་ལས་དེ་དོ་མེན་མས་ཏེ། ཨ་ནི་འབདཝ་ད་ཨ་ནི་ཚུ་ང་བཅས་ར་སེམས་ཁར་དྲན་དགོ་ད། ད་དེ་བཟུམ་སྦེ་སེང་གེ་དང་སྟག་དང་གཟིག་དང་དོམ་དང་དྲེད་དང་མི་རྒོད་དང་རོ་ཁྱི་འཕར་བ་ལ་སོགས་པའི་འཇིགས་སུ་རུང་བའི་གཅན་གཟན་གནམ་མེད་ས་མེད་འདྲོག་སི་སི་གི་སྦུག་ཚུ་བདའ་འོངམ་མཐོང་། ད་ཨ་ནི་འབདཝ་ད་ཨ་ནི་ང་བཅས་བར་དོ་གི་གདམས་ངག་འདི་ད་ལྟོ་ལས་ར་ག་དེམ་ཅིག་སེམས་ཁ་ལུ་ཚ་གྱང་བསྐྱེད་དྲན་ཚུགསཔ་ཅིག་དགོ་ཟེར་བ་ཅིན་ཏེ་ཧེ་མ་གི་དཔེ་གསུངས་ནི་ཡོད་པ། ད་ང་བཅས་ར་ཁྱི་འདྲོག་སི་སི་གུར་གྱི་སྦུག་ཚུ་བདའ་མཐོང་ས་ཅིག་རུང་ཨ་ནི་གདམས་ངག་འདི་མ་བརྗེད་པར་སེམས་ལུ་དྲན་ཚུགསཔ་ཅིག་དགོ། ཏེ་དེ་མེན་པ་ཅིན་བར་དོ་འཇིགས་སྐྲག་འཁྲུལ་སྣང་ཨ་ནེམ་བྱུངམ་ད་བརྗེད་འགྱོ་བ་ཏེ་དེ་རང་གི་དྲན་མེད་བརྒྱལ་འགྱོ་བ་ཏེ་གནམ་མེད་ས་མེད་འདྲོག་ཤེས་ཏེ་དེ་ལས་སྨོ་ཤིག། ད་ཨ་ནི་འབདཝ་ད་སེམས་བདག་འཛིན་འབད་ནི་ཁག་ཆེ་བ་མ་གཏོགས་གནམ་མེད་ས་མེད་ཡར་རྒྱུག་མར་རྒྱུག་ལེ་ཤ་གནམ་མེད་ས་མེད་ ད་ཁག་ཆེཝ་འདི་ཆེཝ་ཨིན། ཨིན་རུང་ཁག་ཆེཝ་སྦོམ་ར་མེད་པ་དེ་ལས་ང་བཅས་ར། ད་དེ་བཟུམ་སྦེ་དེ་ལས་གནོད་སྦྱིན་དང་སྲིན་པོ་ཁྲོ་བོའི་རྣམ་པ་ཁྲོ་བོ་ཁྲོ་མོ། དོན་ངོ་མ་ལུ་དེ་ལས་གནམ་མེད་ས་མེད་ཀྱི་དེ་ལས་ཁྲོ་བོ་ཁྲོ་མོ་འཇིགས་སྐྲག་ཆེ་ཏོག་ཏོ། ད་ཨ་ནི་བཟུམ་མ་གིས་རང་བདའ་འོངམ་ཟ་དོ་བཟུམ་དེ་ལས་ད་བསད་དོ་བཟུམ་ཨ་ནི་བཟུམ་སྦེ་མཐོང་འོང་ནི་དེ་ལས། ད་ཤི་ད་དེ་ལས་ང་བཅས་ར་ཤིན་ཏུ་འཇིགས་སུ་རུང་བའི་གི་འུར་སྒྲ་མ་འདྲཝ་དེ་ལས་གནམ་མེད་ས་མེད་འབྲུག་སྟོང་དུས་གཅིག་ཏུ་ལྡིར་དོ་བཟུམ་སྦེ་དེ་ལས་རྣ་བ་ལུ་གོ་ནི་དེ་ལས། ག་ཅི་དེ་འདྲོག་སི་སི་དེ་ལས། ཡང་ཅིན་དེ་ལས་བྱག་འདྲོག་སི་སི་དཀརཔོ་དམརཔོ་གནགཔོ་ཨ་ནི་གསུམ་གྱི་གུ་ལས་མར་འབོབ་རི་ད་ལྟོ་ར་ཡང་འགྱོ་ས་ས་སྦེ་དེ་ལས་ད་ལྟོ་ར་འབོབ་རི་འགྱོ་ནི་བཟུམ། ཡར་ལས་མར་མིག་ཏོ་བལྟ་བའི་སྒང་ལས་བྱག་གི་གཏིང་མིག་གིས་མ་མཐོང་། བྱག་གནམ་མེད་ས་མེད་ཀྱི་གཟར་ས་ས་དཀརཔོ་དམརཔོ་གནགཔོ་ཨ་ནི་ཁ་ལས་མར་འགྱོ་དོ་བཟུམ་སྦེ་མཐོང་ནི། ཏེ་ཡང་ཅིན་དེ་ལས་ལས་ཀྱི་རླུང་མ་གནམ་མེད་ས་མེད་ཤུགས་ཆེ་དྲགས་སྦེ་འཚུབ་དྲགས་སྦེ་འཕུ་སྟེ་གི་སྦེ་ཤིན་ཏུ་ཏེ་རང་འགྱོ་བ་ཅིན་ག་འགྱོ་ས་ལས་ཕར་དེ་ལས་གདོང་ཁ་ལས་ཕར་དེ་ལས་ནག་དུང་གནམ་མེད་ས་མེད་འདྲོག་སི་སི་ནང་ཕར་ལུ་ཏེ་དེ་ལས་ཏེ་ང་བཅས་ཐན་འདྲཝ་མཐོང་ནི། འཇིགས་པའི་མུན་ནག་གི་དེ་ལས་གདོང་ཁ་ལས་འོང་སྟེ་གི་སྦེ་དེ་ལས་འོང་ནི། ད་དེ་བཟུམ་སྦེ་ལས་ཀྱི་ཤ་ཟ་སྲིན་པོ་ཏེ་ལག་པ་ལུ་དེ་ལས་མཚོན་ཆ་མ་འདྲཝ་གནམ་མེད་ས་མེད་མདུང་མདའ་རལ་གྲི་ལ་སོགས་པ་ཐོགས་པའི་དེ་ལས་ད་ཨ་ནི་གཤིན་རྗེ་ཤ་ཟ་སྲིན་པོ་མ་འདྲཝ་ལེ་ཤ་འབག་མི་གིས་ད་རྐྱབ་ཤིག་རྐྱབ་ཤིག་ཟེར་བསད་ཤིག་བསད་ཤིག་ཟེར་བརྡུང་ཤིག་བརྡུང་ཤིག་ཟེར་བཟུང་ཤིག་བཟུང་ཤིག་ཏེ་ཧང་ཇུ་ག་ག་སྦེ་བཏང་མ་ད་ཧང་ཇུ་མ་བཞག་ཟེར་ཨ་ནི་བཟུམ་མའི་གི་སྐད་ཤུགས་ཆེ་གི་འུར་སྒྲ་ལྡི་རི་རི་རྐྱབ་སྟེ་དེ་ལས་རང་ཐན་འདྲཝ་མཐོང་ནི་དེ་ལས། ད་དེ་བཟུམ་སྦེ་དེ་ལས་ང་བཅས་ར་ལྷན་ཅིག་སྐྱེས་པའི་ལྷ་རིགས་ཀྱི་དེ་ལས་དགེ་བ་འབད་ས་ག་ར་ས་དེ་དེའུ་དཀརཔོ་གྱངས་ཁ་རྐྱབ་མཐོང་ནི། ལྷན་ཅིག་སྐྱེས་པའི་འདྲེ་དེ་གིས་སྡིག་པ་འབད་ས་ག་ར་ས་དེ་གིས་སྦེ་དེའུ་གནགཔོ་གྱངས་ཁ་རྐྱབ་མཐོང་ནི། ད་ཨ་ནི་གི་སྐབས་ལུ་དེ་ལས་ཤི་མི་དེ་དེ་ལས་གནམ་མེད་ས་མེད་འདྲོག་སྟེ་དེ་ལས་ད་ཤི་མི་དེ་གནམ་མེད་ས་མེད་འདྲོག། ད་ཁོ་ར་གནམ་མེད་ས་མེད་ཀྱི་གི་ཐག་བདའ། ད་སྐྱེ་ལས་ཤོར། ད་ཨ་ནི་བཟུམ་ང་གིས་སྡིག་པ་མ་བསགས་ཟེར་སླབ་སྟེ་འབད་ས་ཅི་རུང་ཏེ་གཤིན་རྗེ་འདི་ཚུ་གིས་ཉན་མ་བཏུབ་པར་ད་ཁྱོད་ཀྱིས་ཤོབ་རྐྱབ་ཨིན། ཁྱོད་གནམ་མེད་ས་མེད་ཤོབ་མཁས་དྲགས་ཨིན། ཏེ་དེ་ལས་ང་གིས་ཕར་མེ་ལོང་གི་ནང་ཁོག་ནང་བལྟ་གེ་མནོ་ཟེར་བྱུང་། གསལ་བ་མེ་ལོང་གི་ནང་ཁོག་ནང་ལུ་ཏེ་རང་གི་ལས་དགེ་བ་དང་སྡིག་པ་ག་ཅི་བསགས་བསགསཔ་ཡོད་རུང་གསལ་ལམ་ལམ་ཁྲ་ལམ་ལམ་སྦེ་ཐོན་འོངམ་ལུ་བརྟེན་ཏེ་དགེ་བ་སྒྲུབ་མི་ཚུ་དེ་ཡར་ལྟ་བཏང་སྟེ་ཡར་ལྟ་འགྱོ་ནི་མས། ཏེ་སྡིག་པ་བསགས་མི་ཚུ་དེ་ལས་གཤིན་རྗེ་འདི་ཚུ་གིས་ཨོལ་ལྐོག་ཁར་ཐགཔ་བཏགས་ཏེ་གི་སྦེ་ཁྱོད་ཤོབ་རྐྱབ། ཏེ་སྡིག་པ་ཨ་ནི་སྦེ་བསགས་བསགས་ནུག་ཟེར་ཏེ་ད་ཨ་ནི་སྦེ་འཐེན་ད། ད་དེ་ལས་ཨོལ་ལྐོག་བཏོག་དགོ། རྐངམ་ལགཔ་བཏོག་དགོ། བྱང་ཁོག་ཤ་དེ་ལས་རྒྱུ་མ་ནང་ཁྲོལ་བཏོན་འཐེན་འདྲཝ་མཐོང་ནི། དེ་ལས་ད་ཨ་ནི་བཟུམ་མའི་གི་འཇིགས་སྐྲག་དཔག་ཏུ་མེད་པ་དེ་ལས་སྲིད་པ་བར་དོ་གི་སེམས་ཅན་འདི་ལུ་ད་ཨ་ནི་བཟུམ་སྦེ་བྱུང་ནི་ཡོདཔ་ཨིན་མས། དེ་ལས་ད་ཨ་ནི་གཤིན་རྗེ་འདི་ཚུ་གིས་དེ་ལས་ང་བཅས་ར་རྒྱུ་མ་འབལ་བཏང་སྟེ་མགུ་ཏོ་ཁ་གི་ཀླདཔ་བཅད་ད་ཁྲག་འཐུང་ཤ་ཟ་རུ་ཏོ་རྨུ། ཏེ་ལུས་དུམ་བུ་དུམ་བུར་གཏུབ། གཏུབ་ཚརཝ་ཅིག་དོ་རུང་ལོག་གྲུབ། གཏུབ་ཚརཝ་ཅིག་ལོག་གྲུབ། ཨ་རྟག་ཧ་ལུགས་སྦེ་གྲུབ་འོང་། ཏེ་དོ་རུང་ཡང་ང་བཅས་ར་དེ་ལས་ཨ་ནི་བཟུམ་སྦེ་གཤིན་རྗེ་འདི་ཚུ་གིས་གཏུབ་སྟེ་གི་སྦེ་སྡུག་བསྔལ་མྱོང་དགོཔ་ད་ཨ་ནི་བཟུམ་སྦེ་བྱུང་ནི་ཡོད་ཟེརཝ་ཨིན་མས། དེ་འབདཝ་ད་ཨ་ནི་ཚུ་ཆ་མཉམ་ང་བཅས་ར་གི་འཁྲུལ་སྣང་ཨིནམ་ཤེས་དགོ། ད་གཙོ་བོ་དེ་ར་དེ་ལས་ང་བཅས་ར་གི་སེམས་འདི་སྡིག་པ་གིས་ཞུན་ཐེབས། ད་ཨ་ནི་ལུ་བརྟེན་ཏེ་གི་སྦེ་ཨ་ནི་གི་རང་མདངས་འདི་ཕྱི་ལྟར་ཤརཝ་ཨིནམ་འདི་ང་བཅས་ར་ཚུ་གིས་ཤེས། ཏེ་དོན་ངོ་མ་ལུ་ང་བཅས་ར་གིས་ཆོས་རྣམ་དག་ཅིག་སྒྲུབ། མ་ཎི་གཅིག་བ་མ་བགྱང་ཟེར་ཅི་རུང་ད་མ་ཎི་ད་དུང་ཕྱུར་ཐོན་སོང་སྟེ་ཏེ་བསམ་གྱིས་མི་ཁྱབ་པས་ང་བཅས་ར་སྨོ། ད་མ་ཎི་ཁྲི་དང་འབུམ་གཅིག་ཐོན་ཐོནམ་རེ་ཡོད་ས་ཅི་རུང་བར་དོ་ལུ་འཕགས་པ་སྤྱན་རས་གཟིགས་སེམས་ཁ་ལུ་དྲན། ཡ་ང་ཨ་ནེམ་ཅིག་ལུ་ཐུགས་རྗེ་ང་གིས་ཁྱོད་ལུ་གསོལཝ་བཏབ་མི་འདི་དུས་ཚོད་ཨ་ནེམ་ཅིག་འགོར་ནི་ཐུགས་རྗེས་གཟིགས་ཟེར། ཏེ་གསོལ་བ་བཏབ་པ་ཙམ་གྱིས་དེ་ལས་ཕན་ཐོགས། དེ་བཟུམ་སྦེ་རང་གི་བླ་མ་ད་ད་ཅི་གོང་ལུ་ཞུ་དོ་བཟུམ་སྦེ་ཨོ་རྒྱན་རིན་པོ་ཆེ་ལ་སོགས་པ་དཔལ་རྡོ་རྗེ་སེམས་དཔའ་ལ་སོགས་པ་རྡོ་རྗེ་འཆང་ལ་སོགས་པ་རྗེ་བཙུན་རྡོ་རྗེ་རྣལ་འབྱོར་མ་ལ་སོགས་པ་ད་དེ་བཟུམ་སྦེ་རྗེ་བཙུན་སྒྲོལ་མ་ལ་སོགས་པ་དོན་ངོ་མ་ལུ་རང་གི་ད་འཇིག་རྟེན་འདི་ནང་ལུ་ཡི་དམ་གྱི་ལྷ་ལ་སོགས་པ་ག་ཅི་སྒྲུབ་སྒྲུབ་ཡོད་ས་ཅི་རུང་ཨ་ནི་ལུ་གསོལཝ་བཏབ་པ་ཅིན་ཏེ་ཨ་ནི་ཚུ་གི་སྡུག་བསྔལ་འདི་ཚུ་ཆ་མཉམ་ཐབས་ཅིག་ལུ་ཞི་སྟེ་གི་སྦེ་ཏེ་ཡི་དམ་ལྷ་གིས་རང་སྐྱོབ་ནི་ཨིན་མས། ད་ཨ་ནི་འབདཝ་ད་ང་བཅས་ར་ཆ་ཁྱབ་ཀྱིས་ད་ཆོས་འདི་ཐོབ་ནི་འདི་གལ་ཆེ་ར་ཨིན། མ་ཐོབ་པ་ཅིན་ང་བཅས་ར་ག་དེ་འབད་དགོ་ན་མི་ཤེས། ཆོས་འདི་དང་པ་ཞུ་དགོ། གཉིས་པ་ལུ་ཨ་ནི་ཆོས་འདི་ང་བཅས་རྣམ་ཅོ་ཁར་གོཝ་ཅིག་བཞག་ནི་མེན། ཤེས་དགོ། དེ་ལས་ཡ་ད་རེས་ཆོས་འདི་ཨ་ནི་ཨིན་མས། ཨ་ནཱ་ལས་ཨ་ནི་ཐོནམ་མས། ཨ་ནཱ་ལས་ཨ་ནི་ཐོནམ་མས་ཟེར་མི་ཤེས་དགོ། མ་ཤེས་པ་ཅིན་དོན་དག་མེད། ལོག་ཉམས་སུ་ལེན་མི་ཤེས། དེ་ལས་ད་ཤེས་པའི་གི་མཐའ་མ་ལུ་དེ་ལས་ང་བཅས་ར་གིས་ད་ཨ་ནི་ང་བཅས་ར་ཉམས་སུ་ལེན་དགོ། ཉམས་སུ་ལེན་ཟེར་མི་འདི་སེམས་ཁ་ལུ་བསྐྱལ་དགོ། སེམས་དང་གཅིག་ཁར་སླ་བསྲེ་དགོ། ད་ང་བཅས་ར་གིས་དེ་ལས་ དཔེ་ཅིག་བཞག་པ་ཅིན་ཁྱོད་ཀྱི་ནང་ཁོག་ནང་ལས་སྡིག་པ་མི་དགེ་བ་བཅུ་བཟུམ་ཅིག། ད་སྡིག་པ་མི་དགེ་བ་བཅུ་ལས་དང་པ་སྲོག་གཅོད་ཨིན་མས་སྨོ། སྲོག་གཅོད་ཟེར་བ་ཅིན་ད་ཨ་ནི་གོཝ་ཅིག་གིས་མི་བཏུབ། སྲོག་གཅོད་ཟེར་མི་འདི་རོགས་བསདཔ་མས། རོགས་བསདཔ་ད་ལུ་སྡུག་བསྔལ་ག་དེམ་ཅིག་འོང་ག། རོགས་བསད་དོ་བཟུམ་སྦེ་རང་བསད་པ་ཅིན་སྡུག་བསྔལ་ག་དེམ་ཅིག་འོང་ག། ད་ཨ་ནི་ཚུ་ལུ་བསམ་བློ་བཏང་མི་ག་ལས་ཏེ་སྲོག་མི་གཅོད་ནི་ཨིན་མནོ་བསམ་བཏང་དགོ་པ་ཏེ་ང་བཅས་ར་ཆ་ཁྱབ། ད་ཨ་ནི་བཟུམ་ཚུ་ལུ་ང་བཅས་ར་གིས་ཆོས་ཤེས་ཟེར་ཉམས་སུ་ལེན་ཟེར་མི་འདི་ཨ་ནི་ཆོས་ཀྱི་དོན་དག་འདི་སེམས་དང་སླ་བསྲེ་ཞིན་ན་དེ་མི་དགོ། ད་ཨ་ནི་ཆོས་འདི་ཤེས་ཚར་ཡི་གི་ཤུལ་མ་ལུ་རོགས་ལུ་ཕན་ཐོགས་དགོ་ང་བཅས་ར། ཨ་ནི་འབད་དགོཔ་གལ་ཆེ་དྲགས་ཨིན། ད་ཨ་ནི་ཚུ་ང་བཅས་ར་གི་སེམས་ལུ་ལེགས་ཤོམ་སྦེ་དྲན་པ་ཅིན་ཏེ་དེ་ལས་ལཱ་ག་ཅི་འབད་ས་ཅི་རུང་རང་རང་སོ་སོ་གི་གྲུབ་འབྲས་འདི་གིས་ཕན་ཐོགས་ནི་ཡོདཔ་འདི་ང་བཅས་ར་གིས་ཤེས་ར་ཤེས། ང་བཅས་ཀྱིས་ད་ནཱ་ཅིག་དེ་སྦེ་སོ་ནམ་གྱི་ལཱ་བཟུམ་ཅིག་འབད་ས་ཅི་རུང་ད་ད་རེས་གནམ་བྱཱར་གྱི་དུས་ཚོད་ནང་ལུ་ལྕང་ལཱ་འདི་ཚུ་དཀའཝ་ག་དེམ་ཅིག་རྐྱབ་དགོ་པས་ཟེར། དཀའཝ་གནམ་མེད་ས་མེད་ཅིག་རྐྱབ་དགོ་པས། དུས་ཡུན་གནམ་མེད་ས་མེད་འགོརཝ་མས་སྨོ། ཏེ་དེ་ལས་འབུཔ་གྱོགམོ་མ་ཧེ་བཟོ་བསདཔ་མས་སྨོ། ཏེ་དེ་ལེགས་ཤོམ་སྦེ་རྐྱབ་པ་ཅིན་དེའི་གྲུབ་འབྲས་འདི་ལོག་བྱཱར་བསྡུ་ས་ནི་འདི་མེདཔ་སྦེ་འགྱོ་ར་མི་འགྱོ་བ་ཏེ་ཨིན་ཅི་མིན་ཅི་བྱཱར་བསྡུ་ས་ནི་ཡོད་ར་ཡོད། ཨ་ནི་བཟུམ་སྦེ་ང་བཅས་ར་གིས་དགེ་བ་སྒྲུབ་ཆོས་རྣམ་དག་སྒྲུབ་པ་ཅིན་དེ་གི་གྲུབ་འབྲས་འདི་ཨ་ནི་བཟུམ་མའི་གི་བར་དོ་གི་འཇིགས་སྐྲག་འཁྲུལ་སྣང་ཚུ་ལུ་མ་ཕནམ་རྩ་ལས་མི་སྲིད། དེ་ལས་ཕན་ར་ཕན། ད་ཨ་ནི་འབད་ནི་འདི་ང་བཅས་ར་ཆོས་རྣམ་དག་སྒྲུབ་ནི་འདི་ར་གལ་ཆེ། ད་གནམ་མེད་ས་མེད་ང་བཅས་ར་གིས་ད་གཞན་འབད་རུང་མ་འབད་རུང་ད་དུས་སྙིགས་མའི་གི་དུས་ཨ་ནེམ་ཅིག་ནང་ཕར་ལྷོད། མི་ག་ར་ད་རེས་ནངས་པ་གི་དགའ་དགའ་སྐྱིད་སྐྱིད་འདི་གིས་སེམས་འཕྲོག་སྟེ་སྣང་བ་ཡེངས་སྡོད་པའི་གི་དུས་ཚོད། ལས་དགེ་སྡིག་གི་སྤང་བླང་ཕྱི་འགྱུར་སྦེ་འབད་བའི་གི་དུས་ཚོད། མི་གཅིག་གིས་གཅིག་མགུ་སྐོར་བའི་གི་དུས་ཚོད། ད་ཕ་དང་བུ་ལུ་གཅིག་གིས་གཅིག་གི་བློ་གཏད་མ་ཚུགསཔ་འགྱོ་བའི་གི་དུས་ཚོད། ད་དཀོན་མཆོག་ལུ་ཡིད་ཆེས་མེད་པའི་གི་དུས་ཚོད། གོང་མ་ལུ་གུས་བཀུར་མེད་པའི་གི་དུས་ཚོད། ཨ་ནི་བཟུམ་ཚུ་རིམ་པ་བཞིན་དུ་ཤར་འོངམ་ད་རོགས་ཀྱིས་འབད་ཚད་ཅིག་རང་གིས་ལག་སོར་རྐྱབ་ཅི་ག་ནི་མེད། ཏེ་རང་གིས་རང་ལུ་ཕན་མི་འདི་རྩ་འགེངས་འབད་བ་ཅིན་གལ་ཏེ་དེ་ར་ཆེ་ཟེར་ཞུ་དོ་ལགས་སོ།